ཆོས་རྗེ་འབྲུག་པ་ཀུན་ལེགས་ཀྱི་ལོ་རྒྱུས་འདི་ཨིན། ཆོས་རྗེ་འབྲུག་པ་ཀུན་ལེགས་དེ་གིས་ང་བཅས་ར་གི་ལྗོངས་དེ་གི་ཡུལ་གྲུ་མཐའ་དག་ཞབས་ཀྱིས་བཅགས། བྱིན་གྱིས་བརླབས་གནངམ་གིས་མ་ཚད་པར་དཔལ་ལྡན་འབྲུག་པའི་གདུང་བརྒྱུད་སྤེལ་མི་ཅིག་ཨིན་ཟེར། ཁོ་དཔལ་ལྡན་འབྲུག་པའི་གདུང་བརྒྱུད་ཨིན་དགོ་མི་འདི་རྒྱ་གར་གྱི་པཎ་ཆེན་ནཱ་རོ་ཏ་པའི་གི་རྣམ་འཕྲུལ་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དཔལ་ལྡན་འབྲུག་པ་རིན་པོ་ཆེ་ཟེར་ཞུ་མི་དེ་གི་ཕོ་རྒནམ་ལྷ་འབུམ་ཟེར་མི་དེ་གི་སྲས་ཆུང་ཤོས་ཅོག་གོ་ཟེར་མི་དེ་ལས་སློབ་དཔོན་ཨྱོན་ཏ་ཟེར་མི་དེ་འཁྲུངས་ཡི་ཟེར། སློབ་དཔོན་ཨྱོན་ཏ་གི་སྲས་སྦེ་སྤོས་སྐྱ་པ་ཆེན་པོ་སེང་གེ་རིན་ཆེན། སྤོས་སྐྱ་པ་སེང་གེ་རིན་ཆེན་དེ་ལས་13་པ་ཆེན་པོ་སེང་གེ་རྒྱལ་པོ། དེ་གི་སྲས་སྦེ་འཇམ་དབྱངས་ཀུན་དགའ་སེང་གེ། དེ་གི་སྲས་སྦེ་བློ་གྲོས་སེང་གེ། བློ་གྲོས་སེང་གེ་གི་སྲས་སྦེ་རྗེ་བཙུན་འཇམ་པའི་དབྱངས་ཀྱི་སྤྲུལ་པ་ཡེ་ཤེས་རིན་ཆེན། ཡེ་ཤེས་རིན་ཆེན་གྱི་སྲས་འདི་གསུམ་ཡོད་པའི་གི་ནང་ན་ལས་ཏེ་ཆུང་ཤོས་འདི་རྡོ་རྗེ་རྒྱལ་པོ། ད་རྡོ་རྗེ་རྒྱལ་པོའི་གི་སྲས་སྦེ་ནང་སོ་རིན་ཆེན་བཟང་པོ་ཟེར་མི་འདི་འཁྲུངས་ཡི་ཟེར། ཨ་ནི་ནང་སོ་རིན་ཆེན་བཟང་པོ་འདི་དཔལ་ལྡན་འབྲུག་པའི་གདུང་བརྒྱུད་འབད་དོ། ད་ཨ་ནི་དཔལ་ལྡན་འབྲུག་པའི་གདུང་བརྒྱུད་ནང་སོ་རིན་ཆེན་བཟང་པོ་དང་ཡུམ་མགོན་མོ་སྐྱིད་ཟེར་ཁོང་གཉིས་ཀྱི་སྲས་འབད་ཞིན་ན་རབ་བྱུང་བརྒྱད་པའི་གི་ཤིང་མོ་ཕག་གི་ལོ་ཟེར་སྤྱི་ལོ་1455་དུས་རབས་15་པ་འདི་ནང་ཨིན་པས། ཆོས་རྗེ་ཀུན་དགའ་ལེགས་པ་འདི་འཁྲུངས་འཁྲུངསམ་ཨིན། དེ་འབད་ནི་འདི་གིས་ཆོས་རྗེ་ཀུན་དགའ་ལེགས་པ་འདི་ཏེ་བླ་མ་འབྲུག་པ་ཀུན་ལེགས་འདི་ཏེ་དཔལ་ལྡན་འབྲུག་པའི་གི་གདུང་བརྒྱུད་སྤེལ་གནང་མི་ཅིག་ཨིན་ཟེར། ཁོང་བོད་ལས་སྦེ་ང་བཅས་ར་གི་ལྷོ་འདི་ནང་བྱོན་མི་གི་སྐབས་སུ་ལུ་ཏེ་དོན་མེད་རྐང་འཁྱར་སྦེ་སྤྲང་འཁྱམས་ཏེ་སྦེ་བྱོན་བྱོན་པའི་གི་ཏེ་སྤྲང་པོ་ཅིག་སྦེ་མནོ་བསམ་མ་བཏང་ཟེར། སྐྱེ་འཆི་ལུ་རང་དབང་ཐོབ་པའི་གི་གྲུབ་ཐོབ། དུས་དང་སྐུ་ཡི་རྣམ་པ་སོ་སོ་སྦེ་སྟོན་ཏེ་འབད་ས་ཅིག་རུང་ཐུགས་ཡེ་ཤེས་གཉིས་སུ་མེད་པ་ཅིག་ཨིན་ཟེར། རྒྱ་གར་གྱི་གྲུབ་ཐོབ་བརྒྱ་ཡི་གི་སྤྱི་མེས་འདི་གྲུབ་ཐོབ་ས་ར་ཧ་པ་དང་རི་ཁྲོད་དབང་ཕྱུག་ཤ་བ་རི་པ་གཉིས། ཨ་ནི་གཉིས་ཟུང་དུ་འཇུག་པའི་གི་ཡེ་ཤེས་ཀྱི་སྒྱུ་འཕྲུལ་དཔལ་ལྡན་འབྲུག་པའི་གདུང་བརྒྱུད་ལུ་བྱོན་བྱོནམ་ཨིན་པས་ཟེར། ཁོང་འཁྲུངས་མ་ཐག་ཏུ་འཁྲུལ་པའི་སྣང་བ་འདི་ཚུ་ཏེ་རང་སར་ཞིག་སྟེ་འབད་ཞིན་ན་གྲུབ་པའི་སྤྱོད་པ་ཁོ་ན་ར་སྟོན་ཏེ་སྦེ་གནང་མི་ཅིག་ཨིན་ཟེར། མངོན་ཤེས་དང་རྫུ་འཕྲུལ་ལུ་དབང་འབྱོར་བའི་གི་རྣལ་འབྱོར་གྱི་དབང་ཕྱུག་ཏེ་རྟོགས་པ་ས་ར་ཧ་དང་མཉམ་པ་སྤྱོད་པ་ཤ་བ་རི་པ་དང་མཚུངས་པའི་ཕྱོགས་བྲལ་གྱི་རྒྱལ་ཁབ་ཀུན་ལུ་བརྟུལ་ཞུགས་ཀྱི་སྤྱོད་པ་མཛད་པའི་གི་འགྲོ་དོན་བསྐྱངས་མི་གི་གྲུབ་ཐོབ་ཅིག་ཨིན་ཟེར། དཔལ་ལྡན་འབྲུག་པའི་གི་གདུང་འཛིན་འདི་གི་སྤྲུལ་པའི་འགྲོ་དོན་འདི་ང་བཅས་ར་གི་ལྗོངས་འདི་ནང་ལུ་བར་བར་གཟིགས་ཏེ་སྦེ་གདུལ་བྱ་གི་རྟེན་འབྲེལ་འགྲིག་པའི་གི་ཆེད་དུ་ཏེ་ལྷོ་འདི་ནང་ལུ་དེ་སྦེ་བྱོན་གནང་དཔ་ཨིན་ཟེར། དེའི་སྐབས་སུ་ལུ་ང་བཅས་ར་ལྷོ་མོན་པ་ཟེར་ཏེ་ལྷོ་མོན་པའི་གི་ཡུལ་འདི་ནང་འདྲེ་སྲིན་གདུག་པ་ཅན་འདི་ཚུ་གིས་གང་སྟེ་སྦེ་ཏེ་འགྲོ་བ་སེམས་ཅན་འདི་ཚུ་གི་ཚེ་སྲོག་ལུ་ཏེ་གནོད་པའི་གི་བདུད་ཏེ་འོ་དེ་བདུད་པོ་ལོ་གླང་བདུད་ལོ་དེ་ལས་རྡོ་ཅོ་ལ་ཡི་བདུད་ལོ་རོ་ལངས་བདུད་ལ་སོགས་པའི་གི་ནག་ཕྱོགས་མ་རུངས་པ་ཏེ་འདྲེ་སྲིན་གདུག་པ་ཅན་བདུད་བདུད་པའི་གི་ཆོ་འཕྲུལ་སེམས་ཅན་གྱི་སྲོག་ཏེ་ཉིནམ་རེ་རེ་བཞིན་དུ་མི་རེ་རེ་ཏེ་བསད་དེ་སྦེ་ཤ་དང་ཁྲག་ལུ་སྤྱོད་པའི་གི་བདུད་ཀྱིས་གང་སྟེ་སྦེ་ཡོད་པའི་གི་ཏེ་མོན་པའི་གི་ཡུལ་ཅིག་ཨིན་ཟེར། ཏེ་བདུད་པོ་དེ་ཚུ་ག་ར་ཏེ་མ་རུངས་པ་ཐམས་ཅད་རྟ་ཡི་ཟིལ་གྱིས་སྦེ་ཚར་བཅད་དམ་ལུ། རྫུ་འཕྲུལ་གྱི་བཀོད་པ་འདི་ཚུ་ཡང་དངོས་སུ་སྦེ་གྲུབ་རྟགས་སྟོན་གནང་བའི་གི་ལོ་རྒྱུས། ཏེ་ཤར་ལུས་སྲོག་སྒང་ལུ་ས་ཅིག་འབདཝ་ད་ཏེ་ད་སྦྱིན་བདག་དད་པ་ཅན་དང་ཏེ་དད་པ་ཡོད་མི་ག་ར་གཅིག་ཁར་འཛོམས་ཏེ་སྦེ་ཡོདཔ་ཅིག་མི་7000་ལྷག་ཙམ་ཅིག་གཅིག་ཁར་འཛོམས་ཏེ་ཡོད། ཏེ་བླ་མ་ལུ་རྫུ་འཕྲུལ་སྟོན་དགོ་པའི་གི་གསོལ་བ་འདི་ཚུ་བཏབ། ཏེ་དེའི་སྐབས་སུ་ལུ་ཏེ་བླ་མའི་གི་གསོལ་གྲུབ་འབད་ཞིན་ན་ཁོང་གིས་ཏེ་ཤ་ཏེ་ར་ཡི་མགུ་ཏོ་ཅིག་དང་གླང་གི་གཟུགས་ཅིག་བླ་མའི་གི་གསོལ་གྲུབ་སྤར་སྦེ་ཏེ་དེ་ལས་དྲངས་དྲངསཔ་ཨིན་ཟེར། ཏེ་ཨ་ནི་གི་སྐབས་སུ་ལུ་བླ་མ་གིས་ཏེ་ར་ཡི་ཏེ་གསོལ་གྲུབ་འདི་བཞེས་སྦེ་འབད་ཞིན་ན་ར་ཡི་མགུ་ཏོ་གི་ཏེ་རུ་ཏོ་འདི་གླང་གི་གཟུགས་འདི་གུ་བཀལ་སྦེ་སྦེ་ཁྱོད་ཀྱི་གཟུགས་ཁ་ལུ་ཏེ་ཤ་ཧ་པ་རྩ་ལས་ར་མིན་འདུག། ཁྱོད་ར་ཡར་ལོང་ཞིན་ན་ཏེ་དེ་ལས་རྩྭ་ཟ་བར་སོང་ཟེར་སེ་གོལ་གཏོགས་ཏེ་སྦེ་འབད་བའི་སྐབས་སུ་ལུ་གླང་གི་མགུ་ཏོ་ཁ་ལུ་ར་ཡི་མགུ་ཏོ་ཅིག་བཞག་སྦེ་སྦེ་ཏེ་སེམས་ཅན་ཤི་ཤུལ་གྱི་རོ་གིས་ཡར་ལོང་སྟེ་ལུང་པའི་གི་ཕུག་ལུ་རྒྱུག་རྩྭ་ཟ་བར་འགྱོ་བའི་གི་ལོ་རྒྱུས། ཏེ་ཨ་ནི་བཟུམ་མའི་གི་རྫུ་འཕྲུལ་བསྟན་པའི་གི་ལོ་རྒྱུས། དེ་བཟུམ་སྦེ་ཕྱི་ལས་སྒང་ལས་སྒོམ་གྱི་ཤིང་ཏེ་མེའི་མགལ་དུམ་འཕངས་ཞིན་ན་ཏེ་ད་ལྟོ་ནཱ་མཆོད་རྟེན་སྙིང་པོའི་གི་ཏེ་ས་གོ་ནང་ལུ་འདྲེ་འདི་ཚུ་ ཏེ་འཛོམས་ཏེ་ཡོད་པའི་གི་ནང་ན་ལུ་ཏེ་བཀོ་སྟེ་སྦེ་འདྲེ་འདི་ཚུ་མེད་ཅི། ཏེ་དེ་ལས་དེ་ནང་ལུ་མགུ་མི་ཤིང་གི་ལོ་འདབ་རྒྱས་ཏེ་སྦེ་ཏེ་ཤུལ་མ་ལུ་དཔལ་ལྡན་འབྲུག་པའི་གདུང་བརྒྱུད་ཀྱི་གདན་ས་སྦེ་ཏེ་དེ་ལས་རྟེན་འབྲེལ་འགྲིག་པའི་གི་ལོ་རྒྱུས། བྱེམ་ཐང་མགུམ་དཀར་མོ་ཏེ་ཟ་འདྲེ་ལན་ཆགས་ཀྱི་ཏེ་བུ་སྐྱེས་ཡོདཔ་གཟིགས་ཏེ་སྦེ་ཆུ་ནང་ལུ་བཅུག་པའི་སྐབས་སུ་ལུ་ཏེ་ཟ་འདྲེ་ལན་ཆགས་ཀྱི་བུ་རྒྱལ་འགོང་གི་ཆོ་འཕྲུལ་ཉ་ལུ་སྤྲུལ་འགྱོ་ནུག། ཏེ་བླ་མ་གིས་བསམ་ལུ་སྤྲུལ་ཏེ་སྦེ་བཟུང་། ཉ་ཡི་ཁོགཔ་ཆུ་ཡི་ཕར་ཁ་ལོག་རྡོ་ཕུག་གུ་ལུ་འཕངས་སྦེ་འབདཝ་ད་ཉ་ཡི་གི་པགས་འདི་ཚུ་ཡང་གསལ་ཏོག་ཏོ་སྦེ་ཏེ་གྲུབ་རྟགས་སྟོན། དེ་ལས་ཕྱི་ལྟར་དུ་འབད་བ་ཅིན་རི་དྭགས་ཤོར་ཡི་གི་ཟོལ་སྦེ་ཞིནམ་ལས་ཤ་ཟ་ཡི་ཚུལ་སྦེ། དོན་ལུ་འདྲེ་སྲིན་འབྱུང་པོ་གི་རིགས་འདི་ཚུ་བཏུལ། ཏེ་ཡུལ་གྲུ་གི་ཚུལ་སྦེ་ཞིནམ་ལས་ཡུལ་གྲུ་སོ་སོ་ལུ་ས་བདུན་བྱིན་རླབས་མཛད། ཐབས་ཤེས་བརྡ་མཚོན་གཏམ་གྱིས་སྦེ་ཞིནམ་ལས་ཏེ་དམ་པའི་ཆོས་ཀྱི་སྦྱིན་པ་དམ་པའི་ཆོས་བཤད་དེ་སྦེ་ཏེ་འུ་ལག་རྒྱལ་པོ་ལ་སོགས་པའི་གི་མོས་ལྡན་གྱི་སྐྱེ་བོ་ཕོ་མོ་མང་ཆེ་བ་ཅིག་དག་པ་མཁའ་སྤྱོད་ཀྱི་ཞིང་ལུ་བཏང་། མདོར་བསྡུ་བ་ཅིན་ཆུ་མེད་ས་ལུ་ཆུ་བཏོན། བུ་མེད་ས་ལུ་བུ་ཡི་དངོས་གྲུབ། ནོར་མེད་ས་ལུ་ནོར། ཆོས་མེད་ས་ལུ་ཆོས། གང་འདོད་ཀྱི་འབྲས་བུ་མཐོང་ཆོས་སུ་མཛད་གནང་མི་ཅིག་ཨིན། ཕྱིའི་གདུང་འཛིན་འདི་ཚུ་གིས་བསྟན་པའི་གི་སྲོག་ཟིན་པར་དགོངས་ཏེ་སྦེ་སྟོན་པ་ཕྱག་ན་ནང་ལུ་རིགས་ལྡན་ནོར་བུ་འཛོམས་མ་ཕྱག་རྒྱ་མ་སྦེ་བཞེས་ཞིནམ་ལས་ཏེ་ཕ་ཇོ་འབྲུག་གདུང་སྲས་གསང་བདག་གར་སྟོན་གྱི་ཡང་སྲིད་གདུང་སྲས་ངག་དབང་བསྟན་འཛིན་ཏེ་བསྐྲུན་པར་མཛད་དེ་སྦེ་ཏེ་ང་བཅས་ར་གི་ལྗོངས་འདི་ནང་དཔལ་ལྡན་འབྲུག་པའི་གདུང་བརྒྱུད་ཏེ་ད་ཨ་ནི་སྟོན་པ་ཕྱག་མདའ་ནང་ལས་བྱོན་མི་གི་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡབ་ཚེ་དབང་བསྟན་འཛིན་གྱི་ཡབ་འདི་ཏེ་ཨ་ནི་གདུང་སྲས་ངག་དབང་བསྟན་འཛིན་འདི་ཨིན། གདུང་སྲས་ངག་དབང་བསྟན་འཛིན་འདི་ཕ་ཇོ་འབྲུག་སྒོམ་སྡེ་པའི་བཞི་པའི་གི་སྲས་གར་སྟོན་གྱི་ཡང་སྲིད་སྤྲུལ་པའི་སྐུ་ཡང་ཨིན་པས། ཏེ་ཆོས་རྗེ་འབྲུག་པ་ཀུན་ལེགས་ཀྱི་སྲས་འབད་ནི་འདི་གིས་དཔལ་ལྡན་འབྲུག་པའི་གདུང་བརྒྱུད་ཨིན། ཏེ་ཁོང་ལས་ཏེ་དེ་ལས་ཚེ་དབང་བསྟན་འཛིན་སྐུ་འཁྲུངས། ཚེ་དབང་བསྟན་འཛིན་ལས་འབད་ཞིནམ་ལས་རྒྱལ་སྲས་བསྟན་འཛིན་རབ་རྒྱས་སྐུ་འཁྲུངས་སྦེ་སྦེ་ཏེ་ང་བཅས་ར་གི་ལྗོངས་འདི་ནང་དཔལ་ལྡན་འབྲུག་པའི་གདུང་བརྒྱུད་ཨ་ནི་སྦེ་སྤེལ་གནང་མི་ཅིག་གནང་མི་གི་བཀའ་དྲིན་ཅན་ཅིག་ཨིན་ཟེར། ངག་དབང་གྲགས་པ་ཁྲི་ཐོག་བསྟན་པའི་རྒྱལ་མཚན་གྱི་ལོ་རྒྱུས་འདི་ཨིན་པས། རབ་བྱུང་དགུ་པ་ཟེར་དུས་རབས་16པའི་ནང་ཨིན། དཔལ་ངག་དབང་ཆོས་ཀྱི་རྒྱལ་པོའི་གི་གདུང་སྲས་སྐུ་མཆེད་གཉིས་ང་བཅས་ར་གི་ལྗོངས་འདི་ནང་བྱོན། སྐུ་མཆེད་ཆེ་བ་འདི་གཅེན་ངག་དབང་གྲགས་པ་ཁྲི་ཐོག་བསྟན་པའི་རྒྱལ་མཚན་ཟེར་ཞུ་མི་འདི་ཨིན་ཟེར། ཁོང་རའི་གི་ཡབ་ཀྱི་གདན་ས་སྤང་རི་ཟམ་པ་ལུ་བྱོན་གནང་སྦེ་སྦེ་དབང་བཀའ་ཆོས་འདི་ཚུ་གནང་སྟེ་སྦེ་ཆོས་ཀྱི་ཕྲིན་ལས་བསྐྱངས་གནང་ཡི་ཟེར། དེའི་སྐབས་སུ་ལུ་དགེ་བསྙེན་ཇག་པ་མི་ལེགས་ལུ་མི་དང་མི་བཟུམ་སྦེ་ཏེ་བཀའ་ཡི་ཆེ་མཐོ་བྱིན། ཤར་དར་གྱི་སྒང་དང་ཁོ་ཐང་དགོན་གསར་གདན་ས་ཕྱག་བཏབ་གནང་སྟེ་སྦེ་འགྲོ་དོན་བསྐྱངས་གནང་ཡི་ཟེར། ཡོངས་འཛིན་ངག་གི་དབང་ཕྱུག་གི་ལོ་རྒྱུས་འདི་ཨིན་པས། དེ་བཟུམ་སྦེ་ཁོང་གི་ནུ་གཅུང་ཡོངས་འཛིན་ངག་གི་དབང་ཕྱུག་འདི་གིས་ཁོ་ཐང་བྱང་ས་རྫོང་། ཀྲོང་གསར་ཆོས་འཁོར་རབ་བརྟན་རྩེ། བུམ་ཐང་བྱ་དཀར་རྫོང་། སྐུར་སྟོད་ལྷུན་གྲུབ་རྩེ། གཏི་མུག་ལ་སོགས་རྫོང་ཆེན་ལེ་ཤ་ཅིག་བཏབ་སྟེ་སྦེ་འགྲོ་དོན་བསྐྱངས། མི་ཕམ་ཆོས་ཀྱི་རྒྱལ་པོའི་གི་ལོ་རྒྱུས་འདི་ཨིན། དེའི་གདུང་སྲས་མི་ཕམ་ཆོས་ཀྱི་རྒྱལ་པོ་འདི་འབྲུག་བུམ་ཐང་ལུ་བྱོན་གནང་། ཡབ་ཀྱི་གདན་ས་ཚུ་ནང་ལུ་འགྲོ་དོན་བསྐྱངས་ཏེ་སྦེ་གདན་ས་ཆོས་གྲྭ་པ་ཡོན་བདག་བཅས་པ་འདི་ཚུ་ཡར་རྒྱས་བཏང་གནང་ཡི་ཟེར། ད་རུང་ལོག་གདན་ས་ར་ལུང་ལས་སྦེ་སྤ་རོ་ལུ་བྱོན་ནི་གི་ཐུགས་བཞེད་གནང་སྟེ་འབད་ས་ཅིག་རུང་ཏེ་བྱོན་མ་ཚུགས་ཟེར། ཁོ་རའི་གི་ཞལ་སློབ་བཅུ་དྲུག་གི་གདུང་འཛིན་མཚམས་བྲག་མི་ལྟེམ་ཆོས་རྗེ་ཅིག་ལུ་རྗེ་བཙུན་མི་ལ་གི་སྐུ་ཅིག་བྱིན་སྦེ་སྦེ་ཏེ་ཁོ་རའི་གི་འགྲོ་དོན་གྱི་ཚབ་སྦེ་སྨོན་ལམ་བཏབ་སྟེ་སྦེ་དེ་སྦེ་གནང་གནངམ་ཨིན་ཟེར། ཏེ་ཁོང་གིས་ཏེ་ཁོང་རའི་གི་གདན་ས་ཏེ་མཚམས་བྲག་དགོན་པ་ལུ་གདན་འདྲེན་ཞུ་ནི་སྦེ་ཐུགས་བཞེད་གནང་སྟེ་སྦེ་སྐྱེ་བ་གོང་མའི་གི་གདན་ས་སྤ་རོ་རྡོ་སྦིས་ཆོས་འཁོར་ལུ་ལྷོད་པའི་གི་སྐབས་སུ་ལུ་རྗེ་བཙུན་མི་ལ་གི་སྐུ་འདི་གཡོ་འགུལ་ཙམ་ཡང་འབད་མ་ཚུགས་པར་ད་ལྟོ་རྡོ་སྦིས་ཆོས་འཁོར་སྒང་ལུ་ཏེ་རྗེ་བཙུན་གསུང་བྱོན་མི་གི་སྐུ་འདྲ་ཅིག་ཡོད་མི་འདི་ཨིན་ཟེར། ཞབས་དྲུང་རིན་པོ་ཆེ་གི་ཡབ་མི་ཕམ་བསྟན་པའི་ཉི་མ་ཡང་དེ་གིས་ང་བཅས་ར་གི་ལྷོ་འདི་ནང་བྱོན་པའི་གི་ལོ་རྒྱུས་འདི་ཨིན། རབ་བྱུང་10པ་དུས་རབས་16པ་འདི་ནང་ལུ་ཏེ་མི་ཕམ་ཆོས་ཀྱི་རྒྱལ་པོའི་གི་གདུང་སྲས་དཔལ་ལྡན་འབྲུག་པའི་གི་གདུང་རྒྱུད་ལས་བྱོན་མི་ཏེ་མི་ཕམ་བསྟན་པའི་ཉི་མ་འདི་ཏེ་ཁ་བཞི་ཤར་བའི་ཕྱོགས་བརྒྱུད་དེ་འབད་ཞིན་ན་བུམ་ཐང་ལུ་འགྲོ་དོན་སྒར་སྐོར་ལུ་བྱོན་གནང་ཡི་ཟེར། དེ་སྐབས་སུ་ལུ་བུམ་ཐང་མཆོད་རྟེན་གཉན་པོ་གཞོང་སྒར་རྫོང་གདུང་བསམ་ཡོངས་ལེན་དགོན་པ་འདི་ཚུ་ཏེ་ ཕྱག་བཏབ་གནང་སྟེ་འབད་ཞིན་ན་འགྲོ་དོན་བསྐྱངས་གནང་ཡི་ཟེར། སླར་བྱོན་པའི་སྐབས་སུ་ལུ་མ་བདུད་ཡུལ་གླིང་ཟེར་མི་གི་ཡུལ་འདི་ནང་ལུ་ཏེ་རིགས་ལྡན་མ་ཅིག་ཏེ་ཕྱག་རྒྱ་མ་སྦེ་བཞེས་ཏེ་སྦེ་དེ་ནང་ལུ་དཔལ་ལྡན་འབྲུག་པའི་གདུང་གི་ས་བོན་ཅིག་ཏེ་གནང་སྟེ་སྦེ་བཞག་ཅི་ཟེར། ཤུལ་ལས་ཞབས་དྲུང་རིན་པོ་ཆེ་ལྗོངས་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཆབ་སྲིད་བཙུགས་ཏེ་སྦེ་གནང་མི་གི་སྐབས་སུ་ལུ་ཡང་ཏེ་ཡབ་བསྟན་པའི་ཉི་མའི་གི་གདུང་སྲས་མ་བདུད་ཡུལ་གླིང་ལས་བྱོན་མི་ཏེ་ཆོས་རྒྱལ་བསྟན་འཛིན་འབྲུག་རྒྱལ་འདི་གིས་མཐུ་ཆེན་བླ་མའི་གི་བསྟན་སྲིད་སྐྱོང་བའི་ཕྲིན་ལས་མཛད་གནང་ཡི་ཟེར། ད་ཨ་ནེམ་ཡན་ཆད་ཀྱི་ལྷོ་ཡི་ཆོས་འབྱུང་བློ་གསར་རྣ་ཡི་རྒྱན་ལས་ལྗོངས་འདི་ནང་ལུ་དཔལ་ལྡན་འབྲུག་པའི་གི་གདུང་འཛིན་འདི་ཚུ་གི་ཞབས་ཀྱིས་བཅགས་པའི་གི་ཚུལ་མདོ་ཙམ་བསྟན་པའི་གི་ལེའུ་སྐབས་དགུ་པ་འདི་རྫོགསཔ་ཨིན་ཟེར། ལྷོ་ཡི་ཆོས་འབྱུང་སྐབས་10པ་འདི་ནང་དཔལ་ལྡན་འབྲུག་པའི་ཆོས་སྲིད་ལུགས་ཀྱི་ཁ་ལོ་བསྒྱུར་ཚུལ་འདི་བཤད་ནི། དེ་ནང་ལུ་དོན་ཚན་དང་པ་འདི་མཐུ་ཆེན་ཆོས་ཀྱི་རྒྱལ་པོ་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ལྷོ་མོན་པའི་ཡུལ་འདི་ནང་བྱོན་ཞིན་ན་ཆོས་སྲིད་གཉིས་ཀྱི་ཆབ་སྲིད་བཙུགས་ཏེ་སྦེ་རྒྱལ་ཁབ་ཆོས་ལུ་བཀོད་པའི་གི་ལོ་རྒྱུས། དོན་ཚན་གཉིས་པ་འདི་ལྷ་ཆོས་ཀྱི་རིང་ལུགས་ཆོས་སྲིད་ནོར་བུའི་ཏོག་ལུ་གཅེས་སྤྲས་མཛད་པའི་གི་བསྟན་པའི་གཏད་རབས་བྱོན་པའི་གི་ལོ་རྒྱུས། དོན་ཚན་གསུམ་པ་འདི་ནང་མི་ཆོས་ཀྱི་རིང་ལུགས་རྒྱལ་སྲས་དར་གྱི་ཤམ་བུ་ལུ་གཅེས་སྤྲས་མཛད་པའི་གི་རྒྱལ་རབས་རིམ་བྱོན་འདི་ཚུ་བྱོན་པའི་གི་ལོ་རྒྱུས། དོན་ཚན་བཞི་པ་འདི་ལུགས་གཉིས་བསྟན་པའི་གྲིབ་བསིལ་འདིའི་འོག་ལུ་བསྟན་འཛིན་གྱི་སྐྱེས་བུ་དམ་པ་འདི་ཚུ་རིམ་པར་བྱོན་ཏེ་སྦེ་བསྟན་པ་སྤེལ་བའི་ལོ་རྒྱུས་འདི་དོན་ཚན་བཞི་གི་ནང་ལུ་བསྡུས་ཞིན་ན་བཤད་ནི། དེ་ལས་དོན་ཚན་དང་པ་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་གིས་ཆོས་སྲིད་གཉིས་ཀྱི་ཆབ་སྲིད་བཙུགས་པའི་གི་ལོ་རྒྱུས་འདི། དེ་ཡང་མཉམ་མེད་དཔལ་ལྡན་འབྲུག་པའི་གི་གདུང་རྒྱུད་འདི་ལས་སྤྱན་རས་གཟིགས་ཀྱི་རྣམ་འཕྲུལ་84བྱུང་ནི་ཨིན་པའི་གི་ལུང་བསྟན་རྒྱ་འཇམ་དཔལ་གསང་བའི་གི་ས་བྱང་ཕྱོགས་བོད་ཀྱི་རྒྱལ་ཁབ་འདིར་ང་ཐུགས་རྗེ་ཆེན་པོའི་བརྒྱུད་པ་ལ་ཁྱད་པར་ལྷ་ཡི་རྣམ་འཕྲུལ་ནི་བཅུ་ཕྲག་བརྒྱད་ཀྱི་བར་དུ་བྱོན་ཟེར་ལུང་བསྟན་གནང་ཡི་ཟེར། ཁྱད་པར་དུ་གདུང་འཛིན་སྙིང་པོའི་སྲས་ཆེན་དགུ་བྱོན་ནི་སྦེ་ལུང་བསྟན་གནང་ཡོད་པའི་གི་ནང་ན་ལས་ཏེ་སྙིང་པོའི་སྲས་ཆེན་དང་པོ་ཏེ་རྒྱལ་དབང་རྗེ་བྱོན་པའི་གི་ལོ་རྒྱུས་འདི་གོང་ལུ་བཤད་ཚར་སྨོ། ད་སྙིང་པོའི་སྲས་ཆེན་གཉིས་པ་ང་བཅས་ར་ལྷོ་མོན་ཁ་བཞི་གི་ལྗོངས་འདི་གི་སྐྱེ་བོ་ཡོངས་ཀྱི་སྐྱབས་མགོན་མཐུ་ཆེན་ཆོས་ཀྱི་རྒྱལ་པོ་འདི་བྱོན་ནི་ཨིན་པའི་གི་ལུང་བསྟན་ཀུན་མཁྱེན་པདྨ་དཀར་པོ་གིས་བཅོམ་ལྡན་སྙིང་རྗེ་གི་འགྲེལ་པ་ནང་ལུ་མ་འོངས་པ་ན་གདུང་འཛིན་སྤྲུལ་པའི་སྐུ་ངག་དབང་རྣམ་རྒྱལ་བྱོན་ནི་ཨིན་མི་འདི་སྙིང་པོའི་སྲས་ཆེན་གཉིས་པ་ཨིན་ཟེར། ད་རུང་བདུན་གདུང་རབས་དེ་ལས་བྱུང་ཟེར་ལུང་བསྟན་གནང་མ་ལྟར་དུ་སྦེ་སྙིང་པོའི་སྲས་ཆེན་གཉིས་པར་བསྔགས་པ་འཕགས་མཆོག་འཇིག་རྟེན་དབང་ཕྱུག་སྤྱན་རས་གཟིགས་སྔགས་འཆང་རྡོ་རྗེ་འཛིན་པའི་ཚུལ་སྦེ་བྱོན་མི་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་གདུལ་ཞིང་འདི་ལྷོ་མོན་ཁ་བཞི་གི་ལྗོངས་འདི་ཨིན་ཟེར། སྔོན་གྱི་དུས་ནང་ལུ་ལྗོངས་འདི་ནང་ལུ་བཀའ་བརྒྱུད་རྙིང་མ་ལྷག་པ་གནས་རྙིང་ས་སྐྱ་དགེ་ལུགས་ལ་སོགས་པའི་གི་སྐྱེས་ཆེན་དམ་པ་ཏེ་བྱོན་པའི་གི་ལོ་རྒྱུས་གོང་ལུ་བསྟན་པ་འདི་གིས་མཚོན་ཏེ་འབད་ཞིན་ན་མངོན་ཤེས་དང་རྫུ་འཕྲུལ་མངའ་བ་བསམ་གྱིས་མི་ཁྱབ་པ་ཞིག་ལྗོངས་འདི་ནང་ལུ་བྱོན་ཏེ་སྦེ་ཆོས་ཀྱི་བསྟན་པ་སྤེལ་གནང་ཡི་ཟེར། ཨིན་ཏེ་འབད་ས་ཅིག་རུང་དེ་ཚུ་ག་ར་རང་རང་སོ་སོ་གི་རིང་ལུགས་ཚོམ་བུ་རེ་བཀོད་པ་མ་གཏོགས་གཅིག་པུ་ལུ་ཏེ་ལྷོ་མོན་ཁ་བཞི་གི་ལྗོངས་མཐའ་དབུས་མེད་པར་ཆོས་སྲིད་ལུགས་ཀྱི་འཁོར་ལོ་བསྒྱུར་ཏེ་སྦེ་འགྲོ་རྣམས་བདེ་བའི་དཔལ་ལུ་འགོད་མི་འདི་ག་ཡང་མ་ཐོན་ཟེར། དེ་འབད་ནི་འདི་གིས་ང་བཅས་ར་ཉི་མ་ལྷོ་ཕྱོགས་པ་ལྷོ་མོན་ཁ་བཞི་གི་ལྗོངས་འདི་ནང་ཡོད་པའི་གི་སྤྱི་བོ་གནམ་ལ་བསྟན་པ་གི་འབངས་ཡོངས་ཀྱི་བསོད་ནམས་ཀྱི་མེ་ཏོག་གང་ལ་ཕོག་པའི་གི་ལྷ་སྐལ་རི་དྭགས་སུ་ཐོབ་པའི་གི་སྤྱི་ནོར་གཙུག་གི་རྒྱན་མཆོག་གཅིག་པུར་གྱུར་པ་འདི་དཔལ་འབྲུག་པ་རིན་པོ་ཆེ་བདུད་དང་བདུད་ཀྱི་ཕྱོགས་ཐམས་ཅད་ལས་རྣམ་པར་རྒྱལ་བ། བདུད་དང་བདུད་ཀྱི་ཕྱོགས་ཐམས་ཅད་འཇོམས་པའི་རྡོ་རྗེ་འཛིན་པ་ཆེན་པོ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་དེ་ཨིན་ཟེར། དེའི་བཀའ་དྲིན་དང་ཐུགས་རྗེའི་རྗེས་སུ་དྲན་པའི་དམིགས་རྐྱེན་ལུ་སྦེ་ནི་ཁ་ལུ་ཞབས་དྲུང་རིན་པོ་ཆེ་གི་མཛད་རྣམ་དེ་རྒྱ་མཚོ་བཟུམ་ཅིག་ཡོད་མི་དེ་ཁ་ལས་རགས་རིམ་ཙམ་ཅིག་ནཱ་ལུ་བཀོད་ཞིན་ན་སྦེ་བསྟན་ནི་ཨིན་ཟེར། སྐྱབས་མགོན་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་དེ་གནས་ཚུལ་གྱི་དབང་ལུ་འབད་བ་ཅིན་རྒྱུད་བླ་མ་ནང་ལུ་ཆོས་ཀྱི་སྐུ་ལས་མ་གཡོས་བཞིན། སྤྲུལ་པའི་རང་བཞིན་སྣ་ཚོགས་ཀྱིས་ཟེར་གསུངས་དོ་ཡོད་དོ་བཟུམ་སྦེ་གདོད་མའི་དབྱིངས་དང་ཡེ་ཤེས་གཉིས་སུ་མེད་པའི་བདག་ཉིད་ རང་བཞིན་ཆོས་ཀྱི་སྐུ་ལས་མ་གཡོས་པར་བཞུགས་པ་ཅིག་ཨིན། ཨིན་རུང་ཀུན་མཁྱེན་པདྨ་དཀར་པོ་གིས་ཆུ་ཀླུང་ཀུན་ན་ཅིག་ཅར་ཟླ་གཟུགས་བཞིན། འགྲོ་མང་འདུལ་ལ་སྤྲུལ་པའི་སྐུ་དེ་ལྟར་ཟེར་གསུངས་དོ་ཡོད་དོ་བཟུམ་སྦེ་སྣང་ཚུལ་གཟུགས་སྐུའི་དབང་དུ་བཏང་བ་ཅིན་གདུལ་བྱ་དག་པ་དང་མ་དག་པའི་གི་ཞིང་ཁམས་རྒྱ་མཚོ་ནང་ལུ་སྒྱུ་འཕྲུལ་སྣ་ཚོགས་པའི་གི་གཟུགས་བརྙན་རྣམ་པ་སྣ་ཚོགས་ཅིག་བསྟན་ཏེ་སྦེ་སེམས་ཅན་གྱི་འགྲོ་དོན་མཛད་མི་ཅིག་ཨིན་ཟེར། དེ་གི་ནང་ན་ལས་ང་བཅས་ར་གདུལ་བྱ་ཕྱོགས་གཅིག་གི་ཁམས་ངོ་བསམ་པའི་མེ་ལོང་དང་འཚམས་པའི་གི་སྐུ་ཡི་སྣང་བ་བསྟན་ཏེ་སྦེ་རྗེས་སུ་བཟུང་བའི་གི་ལོ་རྒྱུས་འཁྲུངས་རབས་ཕུན་སུམ་ཚོགས་པ་ལྟར་དུ་སྦེ་བསྟན་པ་ཅིན། དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གི་སྤྲུལ་གཞི་འདི་འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས། ད་དེ་ལས་སྦེ་འཁྲུངས་རབས་ཕུན་སུམ་ཚོགས་པ་ལྟར་དུ་འབདཝ་ད་འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས་ལས་སྦེ་སྤྱན་རས་གཟིགས་སྐུ་ཕྲེང་12བྱོན་པའི་གི་12པ་འདི་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་ཨིན། ད་དེ་ཡང་སྐུ་ཕྲེང་12ག་དེ་སྦེ་བྱོན་ནུག་གོ་ཟེར་བ་ཅིན་ཏེ་སྤྲུལ་གཞི་འདི་བདེ་བ་ཅན་གྱི་ཞིང་ཁམས་ནང་ལུ་སངས་རྒྱས་འོད་དཔག་མེད་ཀྱི་སྤྱན་སྔར་ལུ་འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས་སྨོ། སྐུ་ཕྲེང་གཉིས་པ་འདི་བྱང་ཤམྦྷ་ལ་ཡི་རྒྱལ་ཁབ་ནང་ལུ་སེང་གེ་གི་ཁྲི་ལུ་རྒྱལ་པོ་རིགས་ལྡན་པདྨ་དཀར་པོའི་གི་ཚུལ་སྦེ་བྱོན་མི་འདི། སྐུ་ཕྲེང་གསུམ་པ་འདི་བོད་ལྷ་ལྡན་གྱི་ཡུལ་ནང་ལུ་ཆོས་ཀྱི་རྒྱལ་པོ་སྲོང་བཙན་སྒམ་པོ་སྦེ་བྱོན་པའི། སྐུ་ཕྲེང་བཞི་པ་འདི་རྒྱ་གར་ཟ་ཧོར་གྱི་ཡུལ་ནང་ལུ་མཁན་ཆེན་ཞི་བ་འཚོ་སྦེ་བྱོན་གནང་། སྐུ་ཕྲེང་ལྔ་པ་འདི་རྒྱ་གར་ཁ་ཆེ་གི་ཡུལ་ནང་ལུ་པཎ་ཆེན་ནཱ་རོ་པ་སྦེ་བྱོན་གནང་། སྐུ་ཕྲེང་དྲུག་པ་འདི་བོད་གཉན་མི་གཉན་རི་ལུ་ཆོས་རྗེ་དྭགས་པོ་ལྷ་རྗེ་སྦེ་བྱོན་གནང་། སྐུ་ཕྲེང་བདུན་པ་འདི་བོད་ཉང་སྟོད་རྒྱ་ཡི་གི་གྲོང་ནང་ལུ་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་འགྲོ་མགོན་ཡེ་ཤེས་རྡོ་རྗེ་སྦེ་བྱོན་གནང་། སྐུ་ཕྲེང་བརྒྱད་པ་འདི་མངོན་པར་དགའ་བའི་ཞིང་ཁམས་ནང་ལུ་བྱང་ཆུབ་སེམས་དཔའ་སྣང་བ་བདུད་འདུལ་སེམས་དཔའི་གི་ཚུལ་སྦེ་བྱོན། སྐུ་ཕྲེང་དགུ་པ་འདི་བོད་གངས་ཅན་ཕུ་ལ་ཧ་རི་ལུ་རྒྱལ་བ་ཀུན་དགའ་དཔལ་འབྱོར་སྦེ་བྱོན་གནང་། སྐུ་ཕྲེང་10པ་འདི་བོད་བྱ་ཡུལ་གོང་མའི་གི་སྲས་སྦེ་འཇམ་དབྱངས་ཆོས་ཀྱི་གྲགས་པ་སྦེ་བྱོན། སྐུ་ཕྲེང་11པ་འདི་བོད་ཤར་ཕྱོགས་ཀོང་པོའི་གི་ཡུལ་ལུ་ཀུན་མཁྱེན་པདྨ་དཀར་པོ་སྦེ་བྱོན་ཏེ་སྦེ་ཏེ་སྤྱན་རས་གཟིགས་སྐུ་ཕྲེང་11པ་ཀུན་མཁྱེན་པདྨ་དཀར་པོ་དེ་གིས་ཏེ་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས། ད་ལྟའི་སྐྱོབ་པ་ད་ལྟ་དབྱེར་མེད་པའི་ཆོས་ཀྱི་རྒྱལ་པོ་ཟེར་མཚན་དང་བཅས་ལུང་བསྟན་ཏེ་སྦེ་ཏེ་སྐུ་ཕྲེང་12པ་འདི་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་འདི་དཔལ་ལྡན་འབྲུག་པའི་གདུང་རབས་དྲི་མ་མེད་པ་ལས་བྱོན་པའི་གི་ཡབ་མི་ཕམ་བསྟན་པའི་ཉི་མ་དང་ཡུམ་བསོད་ནམས་དཔལ་གྱི་བུ་ཁྲིད་རྣམ་གཉིས་ལས་བོད་ཆོལ་ཁ་གསུམ་གྱི་ནང་ཚན་བོད་དབུས་གཙང་གནམ་འབྲུག་བྱང་ཆུབ་གླིང་གི་གཞིས་ཀ་སྒར་གྲོང་ཟེར་ས་ལུ་སྟོན་པའི་འདས་ལོ་2475། སྤྱི་ལོ་1594། རབ་བྱུང་10པའི་གི་རྒྱལ་བ་ཤིང་རྟ་གི་ཆུ་རྟ་དཀར་ཕྱོགས་ཀྱི་དགའ་བ་གསུམ་པའི་ཉིན་ཟེར་ཟླཝ་11པའི་གི་ཚེས་11ལུ་ངོ་མཚར་བའི་གི་ལྟས་བསམ་གྱིས་མི་ཁྱབ་པ་དང་བཅས་པ་ཞིནམ་ལས་ཏེ་ཆོས་ཉིད་རྣམ་དག་གི་གསུང་ངག་ཨ་ཨ་ཞེས་པའི་གི་སྔགས་ཀྱི་སྒྲ་སྒྲོག་སྟེ་སྦེ་ཞིནམ་ལས་སྐུ་འཁྲུངས་འཁྲུངསམ་ཨིན་ཟེར། སྐུ་འཁྲུངས་པའི་མི་ལུ་སྙན་པའི་གི་གྲགས་པ་ཕྱོགས་བཅུར་ཁྱབ་སྟེ་སྦེ་སྐུ་འཁྲུངས་པའི་གི་འཁྲུངས་སྟོན་གྱི་མཛད་སྒོ་འདི་ཚུ་ཡང་རྒྱས་ཤིང་རྒྱས་པ་སྦེ་རྟེན་འབྲེལ་བརྩིས་གནང་ཡི་ཟེར། རྒྱལ་སྲས་གཞོན་ནུ་དེ་ལུ་ཡབ་མེས་ཀྱི་མཚན་ལས་གྲགས་ཏེ་སྦེ་ཞིནམ་ལས་མཚན་མི་ཕམ་བསྟན་འཛིན་རྡོ་རྗེ་ཟེར་གསོལ་གནང་། ཉིནམ་རེ་རེ་བཞིན་དུ་ཚེས་པའི་ཟླ་བ་བཟུམ་སྦེ་སྐུ་ན་སོན་ཏེ་སྦེ་ཐ་ན་སྤྱན་གྱི་གཟིགས་སྟངས་ཚུན་ཆོད་བྱིས་པ་བུ་ཚ་ཆུང་ཀུ་གི་སྤྱོད་ཚུལ་རྩ་ལས་མེད་པར་ཞི་དུལ་དད་པའི་གི་རང་བཞིན་དམ་པའི་ངང་ཚུལ་ལུ་གནས་པ་ཅིག་ཨིན་ཟེར། དགུང་གྲངས་བཞི་དང་ལྔ་བཞེས་པའི་སྒང་ལས་བྲི་ནི་ལྷག་ནི་འདི་ཚུ་མཁྱེནམ་མ་ཚད་ཐུགས་དམ་ལྗགས་བཟླས་འདི་ཚུ་ཡང་དུས་རྒྱུན་དུ་གནང་ནི་ཡོདཔ་ཨིན་ཟེར། ཕྱི་རུ་མཁའ་འགྲོ་མ་ཆོས་སྐྱོང་འདི་ཚུ་གིས་ཕུལ་བའི་གི་འབྲས་དཀར་མོ་ཏེ་དྲོ་པ་བཞེས་མི་གི་སྐབས་སུ་ལུ་ལྗགས་ཀྱི་འོག་ཚེམས་ཀྱི་བར་ན་ལས་ཡང་ཡང་ནས་ཡང་དུ་རྟགས་མཚན་སྟོན་ཏེ་སྦེ་གནང་མི་འདི་མ་འོངས་པ་ན་ལྷོ་མོན་ཁ་བཞི་གི་འབྲས་ཡུལ་གྱི་ལྗོངས་འདི་ཁོང་གི་གདུལ་བྱར་བབས་པའི་གི་རྟེན་འབྲེལ་ཨིན་པས་ཟེར། ཚར་གཅིག་འབདཝ་ད་དཔལ་ལྡན་དུད་སོལ་ལྷ་མོའི་གི་གཏོར་འབུལ་གནང་མི་སྐབས་སུ་ལུ་གཏོརམ་གུ་ལས་མེ་སྟག་ཁྲོམ་ཁྲོམ་མཆེད་ཟེར་མེ་ཟིམ་འདི་ཚུ་ཡར་ཏེ་སྦེ་འོང་ས་དེ་ན་ཡོད་པ་ཀུན་གྱི་མཐུན་སྣང་དུ་ཏེ་ མཇལ་ཚུགསཔ་སྦེ་བྱུང་ཡི་ཟེར། དེའི་སྐབས་སུ་མི་ཕམ་ཆོས་ཀྱི་རྒྱལ་པོ་གིས་གདུང་འཛིན་སྤྲུལ་པའི་སྐུ་འདི་མ་འོངས་པ་ནང་ལུ་མཐུ་དང་ནུས་པ་ག་གིས་འགྲན་ཟླ་འབད་མ་ཚུགས་མི་ཅིག་ཐོན་འོང་ཟེར་དེ་སྦེ་གསུངས་པའི་གི་ལོ་རྒྱུས་ཨིན་པས། དགུང་ལོ་8བཞེས་པའི་སྐབས་སུ་ལུ་མི་ཕམ་ཆོས་རྒྱལ་གྱི་སྤྱན་སྔ་ལུ་གཙུག་ཕུད་ཕུལ་ཏེ་འབད་ཞིན་ན་དགེ་བསྙེན་གྱི་སྡོམ་པ་བཞེས་པའི་སྐབས་སུ་ཀུན་མཁྱེན་གྲུབ་པའི་ལུང་གིས་བསྔགས་པ་བཞིན་ངག་གི་དབང་པོ་རྣམ་པར་རྒྱལ་བའི་སྡེ་ཟེར་ངག་དབང་རྣམ་རྒྱལ་ཞེས་པའི་གི་མཚན་གསོལ་གནང་ཡི་ཟེར། ཡབ་མི་ཕམ་ཆོས་ཀྱི་རྒྱལ་པོ་མི་ཕམ་བསྟན་པའི་ཉི་མ་ཡོངས་འཛིན་ལྷ་དབང་བློ་གྲོས། ཁོང་ཡོངས་འཛིན་རྣམ་པ་གསུམ་གྱི་ཞབས་ས་ལས་ཐུན་མོང་དང་ཐུན་མིན་མདོ་སྔགས་རིག་གནས་དང་བཅས་པའི་གི་བཤད་པ་སྨིན་གྲོལ་གདམས་པའི་གི་བདུད་རྩི་འདི་ཚུ་བཞེས་གནང་། ཁྱད་པར་དུ་ཤིན་ཏུ་ཐུན་མིན་གྱི་སྐོར་ལྟ་བ་ཕྱག་རྒྱ་ཆེན་པོ་སྒོམ་པ་བསྲེ་འཕོ་ཆོས་དྲུག་སྤྱོད་པ་རོ་སྙོམས་སྐོར་དྲུག་འབྲས་བུ་རྟེན་འབྲེལ་རབ་བདུན་ཀུན་ལ་གཅེས་པ་ལམ་ཟབ་བླ་མེད་སྒྲུབ་པ་ཟེར་གདམས་པའི་གི་གཞུང་ཆེན་ལྔ་དང་། དེ་ལས་ཡལ་ག་གི་ཚུལ་དུ་གྱེས་པའི་གི་གདམས་ཟབ་གདམས་ངག་ཟབ་མོ་དཔག་ཏུ་མེད་པ་གསན་པ་ཙམ་ཅིག་མེན་པར་ཞིན་ན་ཐུགས་ལུ་ཏེ་ཉམས་བཞེས་གནང་སྟེ་སྦེ་རྒྱལ་དབང་པདྨ་དཀར་པོའི་གི་བག་ཆགས་བསྲེགས་ཏེ་སྦེ་མཁྱེན་རབ་ཀྱི་པདྨོ་རྒྱས་ཅི་ཟེར། དགུང་ལོ་13བཞེས་པའི་གི་མེ་སྟག་གི་ལོ་ལུ་གདན་ས་ར་ལུང་ལུ་མི་རྗེ་གདོང་ལྔས་བཏེགས་པའི་གི་ཁྲི་འཕང་ལུ་ཞབས་པད་བཀོད་དེ་སྦེ་ཁྲི་འདོན་མངའ་གསོལ་ཞུ་བའི་སྐབས་སུ་ལུ་མཚན་དཔལ་འབྲུག་པ་རིན་པོ་ཆེ་ངག་དབང་བསྟན་འཛིན་རྣམ་པར་རྒྱལ་བ་འཇིགས་མེད་གྲགས་པའི་སྡེ་ཞེས་མཚན་གསོལ། དེའི་སྐབས་སུ་ལུ་བོད་གངས་ཅན་གྱི་བླ་ཆེན་ཁག་དང་ས་སྐྱོང་རྒྱལ་པོ་ཡོངས་ཀྱིས་སྦེ་འབུལ་བ་གོང་དུ་བརྩེགས་ཏེ་འབད་ཞིན་ན་ཞབས་ལུ་བཏེགས་ཏེ་སྦེ་ཁྲི་དར་འདི་ཚུ་ཕུལ། དེ་ནང་བྱོན་གནང་མི་གི་སོ་སོའི་མོས་པའི་བློ་དང་འཚམས་པའི་གི་ཆོས་འདི་ཚུ་ཡང་གནང་སྦེ་འབདཝ་ད་དེ་ནང་ལས་བྱོན་པའི་ག་ར་གིས་ཏེ་ཀུན་མཁྱེན་པདྨ་དཀར་པོའི་གི་ཡང་སྲིད་སྤྲུལ་པའི་སྐུ་གདུང་འཛིན་སྤྲུལ་སྐུ་དེ་ཏེ་ཅི་དང་མ་འདྲཝ་ཅིག་འདུག་ཞེས་པའི་གི་སྙན་གྲགས་བོད་ཁམས་ཡོངས་ལུ་ཁྱབ་སྟེ་སྦེ་སོང་ཡི་ཟེར། དེ་ལས་བཟུང་སྟེ་སྦེ་དཔལ་ལྡན་འབྲུག་པའི་གདམས་ངག་འདི་ཚུ་ཉམས་སུ་བཞེས་པའི་གི་སྐབས་སུ་ལུ་ལྟ་བ་ལུང་རིགས་ལུ་ལྟོས་མ་དགོ། སྒོམ་པ་སེམས་འཛིན་ལུ་ལྟོས་མ་དགོ། སྤྱོད་པ་སྣང་ཁ་ལུ་ལྟོས་མ་དགོ། འབྲས་བུ་དུས་རྟགས་ལུ་ལྟོས་མ་དགོ་པར་ལྟ་སྒོམ་སྤྱོད་འབྲས་ཆིག་ཆོད་དུ་གྱུར་ཏེ་སྦེ་རྟོགས་པ་དོན་གྱི་ཡེ་ཤེས་ཅིག་ཅར་དུ་འཕོ་བ་གཟིགས་ཏེ་འབད་ཞིན་ན་གྲུབ་པའི་རྒྱལ་ཐབས་ལུ་རང་དབང་གྱུར་ཅི་ཟེར། ཀུན་མཁྱེན་པདྨ་དཀར་པོའི་གི་ཡང་སྲིད་གདུང་འཛིན་སྤྲུལ་པའི་སྐུ་དེ་གི་སྙན་གྲགས་འདི་བོད་གངས་ཅན་གྱི་ལྗོངས་མཐའ་དག་ལུ་ཁྱབ་སྟེ་སྦེ་འོངམ་ད་ལྟར་སྣང་ལུ་འབྲུག་པ་ནགས་ཚལ་གྱི་རྩོད་གཞི་དང་གཙང་པའི་ཕྱོགས་རིས་ལུ་བརྟེན་ཏེ་བོད་ལུ་བཞུགས་མ་བདེ་བ་ཨིན་ཏེ་འབད་ས་ཅིག་རུང་དོན་ལུ་ཆོས་སྐྱོང་ཡེ་ཤེས་མགོན་པོ་གིས་ཁ་བཞི་ལྷོ་ཡི་རྒྱལ་ཁབ་གདུལ་བྱའི་ཞིང་དུ་ཕུལ་བའི་ཉེར་ལེན། ཨོ་རྒྱན་ཐམས་ཅད་མཁྱེན་པའི་གི་བཀའ་ལུང་སྟག་ཤམ་དགོངས་འདུས་ཁོག་ནང་ལུ་ནམ་མཁའི་སྙིང་པོ་རང་ཡུལ་འབྲུག་གི་མཚན། ངག་གི་མིང་ཅན་ལྷོ་རུ་ཕྱོགས་སུ་བྱུང་ཟེར། ཏེ་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་འདི་ལྷོ་འདི་ནང་བྱོན་ནི་ཨིན་ཟེར་བའི་ལུང་བསྟན་དང་། ངག་གི་མིང་ཅན་དྲག་སྔགས་གྲུབ་པ་འདི། མུན་ཁྲོད་བཟུང་ནས་བོད་དུ་གསོས་སུ་གྱུར་ཞེས་པའི་ལུང་བསྟན། བདུད་འདུལ་གཏེར་ལུང་ནང་ལས་ནཱ་རོའི་སྤྲུལ་པ་ངག་གི་མིང་ཅན་བྱུང་། ཕྱག་རྒྱ་ཆེན་པོས་འགྲོ་རྣམས་སྨིན་པར་བྱེད་ལ་སོགས་པའི་གི་གཏེར་ལུང་ལན་གཅིག་མིན་པར་ཡང་ནས་ཡང་དུ་བསྔགས་པའི་གི་ལུང་བསྟན་དང་འཁྲིལ་ཏེ་སྦེ། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཞལ་ཆེམས་ལུང་བསྟན་དུས་ལུ་བབ་འོངམ་ད་གདུལ་བྱའི་ཕྲིན་ལས་དུས་ལས་མི་ཡོལ་བ་དམ་ཅན་སྲུང་མ་འདི་ཚུ་གི་ཕྲིན་ལས་ཀྱི་སྟོངས་གྲོགས་མཛད། དགུན་འོབས་མཚོ་བླ་མའི་གི་དམག་གིས་བསུ་སྟེ་སྦེ་དགུང་ལོ་23བཞེས་པའི་གི་མེ་འབྲུག་གི་ལོ་ལུ་ཡུལ་དགེ་བ་བཅུ་དང་ལྡན་པ་ཁ་བཞི་ལྷོ་ཡི་རྒྱལ་ཁབ་ཙན་དན་ནགས་མའི་ལྗོངས་འདི་ནང་ལུ་ཆིབས་ཁ་བསྒྱུར་གནང་ཡི་ཟེར། ཐོག་མར་མགར་ས་དེ་ལས་སྦེ་གངས་བུ་གངས་སྨན་རྩི་ཕུ་བརྒྱུད་དེ་སྦེ་སྤང་རི་ཟམ་པ་བྱོན་གནང་། དེ་ལས་ཤར་ཝ་ཅན་རྫོང་ལས་སྦེ་དཀར་སྦིས་ཐུ་ལུང་སྒང་བརྒྱུད་དེ་སྦེ་མི་འགྱུར་རྡོ་རྗེ་གདན་ལུ་བྱོན་མི་སྐབས་སུ་ལུ་ཕ་ཇོ་འབྲུག་སྒོམ་ཞིག་པོའི་གི་ཡང་སྲིད་ཚེ་དབང་བསྟན་འཛིན་དང་གཅིག་ཁར་ལུ་སྔོན་གྱི་སྨོན་ལམ་གྱི་དབང་གིས་ཞལ་འཛོམས། རྟ་མགོ་གི་གདན་ས་གྲྭ་འབངས་དང་བཅས་པ་ལྟོས་མེད་སྦེ་བླ་མ་ལུ་ཕུལ་བའི་གི་སྣེ་ལེན་བཟང་པོ་གིས་གདན་འདྲེན་ཏེ་སྦེ་ཏེ་རྟ་མགོ་ལུ་བྱོན་གནང་། དེ་ནང་བྲག་རྟ་མགྲིན་རང་བྱོན་གྱི་ཁོང་གསེབ་ནང་ལུ་གཟིམ་ཁང་མཛད་དེ་སྦེ་དགོན་པའི་གྲྭ་སྒྲུབ་མཐུན་སྣང་ལུ་བརྟེན་པའི་གི་སྔོན་ཆད་དྲག་ལས་ཀྱི་སྐུ་དགྲ་སྡེ་སྲིད་གཙང་པ་བཙུན་མོ་དང་བཅས་པ་ཟླཝ་གཅིག་གི་ཁོངས་སུ་བསྒྲལ་གནང་། དེའི་སྐབས་བདུད་ཀྱི་གཡུལ་ལས་རྣམ་པར་རྒྱལ་བའི་གི་རུ་མཚོན་བསྒྲེངས་ཏེ་སྦེ་སྲུང་མ་ཡི་ཚོགས་ཐམས་ཅད་ལུ་གཏང་རག་གི་དགའ་སྟོན་རྒྱས་པར་གནང་བའི་སྐབས་སུ་ལུགས་གཉིས་འཁོར་ལོ་བསྒྱུར་བ་ང་། ང་ནི་ཀུན་གྱི་སྐྱབས་སུ་བཟང་ཞེས་པ་ལ་སོགས་པའི་བཀའ་ཐམ་ང་ཡི་16མར་གྲགས་པའི་གི་སེང་གེ་གི་ང་རོ་བསྒྲགས་ཏེ་སྦེ་ས་ཆེན་ཀུན་ལུ་ཁྱབ་སྟེ་སྦེ་འོང་ཡི་ཟེར། དེའི་དབང་གིས་སྦེ་བྲག་རྟ་མགྲིན་རང་བྱོན་གྱི་གཟིམ་ཕུག་དེ་ལུ་བདུད་འདུལ་ཕུག་ཟེར་དེ་སྦེ་གྲགས་འོང་ཡི་ཟེར། བླ་མ་རང་ལུ་བདུད་འཇོམས་རྡོ་རྗེ་ཞེས་གྲགས་པ་དོན་ལུ་གནས་པ་མ་ཚད་ལུང་གིས་གྲུབ་ཨིན་ཟེར། མགོན་པོ་དངོས་གྲུབ་འབྱུང་བའི་རྒྱུད་ལས། འཁོར་བའི་བདུད་རྣམས་འཇོམས་པ་པོ། རྡོ་རྗེ་སློབ་དཔོན་བདག་ཉིད་ཆེ། ཞེས་པ་དང་། ཨོ་རྒྱན་རིན་པོ་ཆེ་གིས་བདུད་འཇོམས་རྡོ་རྗེ་ཞེས་བྱ་བ་གསང་སྔགས་བསྟན་པའི་བདག་པོ་བྱུང་ཞེས་བཙུན་མའི་ལུང་གིས་བསྔགས་ཏེ་ཡོདཔ་ཨིན་ཟེར། སླར་ཡང་བྲག་རྟ་མགྲིན་རང་བྱོན་གྱི་གཟིམ་ཕུག་དེ་ནང་ལུ་སྐུ་མཚམས་གནང་སྟེ་སྦེ་བཞུགས་པའི་སྐབས་སུ་ལུ་བོད་ཀྱི་སྔགས་པ་དང་ལྷ་འདྲེ་གི་ཆོ་འཕྲུལ་གྱིས་སྦེ་བྲག་དེ་གཡོམ་སྟེ་སྦེ་ཏེ་རམ་འོང་མི་གི་སྐབས་སུ་ལུ་སྐུ་རྡོ་རྗེ་ལྷུན་པོ་ལྟར་གཡོ་བ་མེད་པར་བཞུགས། དེའི་སྐབས་སུ་ལུ་བླ་མའི་གི་དབུ་ལས་མར་བྲག་གཡག་གི་གཟུགས་བཟུམ་ཅིག་དབུ་ཐོག་ལུ་བབས་ཏེ་སྦེ་འོང་མི་སྐབས་སུ་མར་འོག་ལས་ག་གིས་བལྟ་མི་མེད་པར་བླ་བྲེ་གི་ཚུལ་སྦེ་ཞིནམ་ལས་བདུད་དང་བདུད་ཀྱི་ཕྱོགས་གང་གིས་ཀྱང་བརྫི་བར་མི་ནུས་པའི་གི་ཏེ་ངོ་མཚར་བའི་གི་རྟགས་མཚན་འདི་ཚུ་སྟོན་ཏེ་སྦེ་གནང་ཡི་ཟེར། དེ་ལས་དགུང་ལོ་26བཞེས་པའི་གི་ས་ལུག་གི་ལོ་ལུ་ཡབ་རྗེ་གྲུབ་པའི་དབང་ཕྱུག་ཡབ་བསྟན་པའི་ཉི་མ་འདི་དགོངས་པ་རྫོགས་པའི་གི་ལོ་རྒྱུས་འདི་ཚུ་གསན་སྦེ་འབད་ཞིནམ་ལས་ཏེ་སྐུ་གདུང་རིང་བསྲེལ་གྱི་གོང་བུ་གསང་ཐབས་འབད་ཞིནམ་ལས་བོད་ལས་སྦེ་རྟ་མགོ་ལུ་གདན་འདྲེན་ཞུ། བྲག་རྟ་མགྲིན་རང་བྱོན་གྱི་ཁོང་གསེང་བར་མའི་གི་ནང་ལུ་སྦེ་ཏེ་མེ་མཆོད་ཕུལ། འབད་བའི་སྐབས་སུ་ལུ་གདུང་རྟེན་བཞུགས་པའི་གི་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྟེ་སྦེ་དགུང་ལོ་27བཞེས་པའི་གི་ལྕགས་སྤྲེལ་ལུ་ལྕགས་རི་ཆོས་ཀྱི་དབྱིངས་དགོན་པ་རྡོ་རྗེ་གདན་གྱི་ཆོས་སྡེ་ཆེན་པོ་གསར་དུ་ཕྱག་བཏབ་གནང་སྟེ་སྦེ་ལོ་ཕྱེད་དང་གཉིས་ལུ་གྲུབ་གནང་ཡི་ཟེར། བལ་ཡུལ་ལས་བཟོ་བོ་ཁ་ཤས་ཅིག་བཀུག་སྟེ་འབད་ཞིནམ་ལས་ཏེ་དེའི་སྐབས་སུ་ལུ་བཟོ་གྲྭ་བཙུགས། བདུད་འདུལ་མཆོད་རྟེན་ཐོག་ཚད་གཉིས་དེ་དེའི་སྐབས་སུ་ལུ་བཞེངས་བཞེངསམ་ཨིན་ཟེར། དགུང་ལོ་28བཞེས་པའི་ལྕགས་བྱ་ལུ་གདུང་རྟེན་དངུལ་འབུམ་ཆེན་པོ་གྲུབ་པའི་གི་དགའ་སྟོན་ལུ་བུ་ཚ་30ཐམ་པ་འབད་མི་ཅིག་གོ་ལ་གསོག་སྟེ་སྦེ་དགེ་འདུན་30གི་ཆོས་གྲྭ་འགོ་ཐོག་དང་པ་བཙུགས་ཏེ་སྦེ་ཆོས་སྲིད་བསྟན་པའི་གི་དབུ་བཙུགས་གནང་ཡི་ཟེར།